Kuzuzang Po la and welcome to another episode of Face to Face. I'm your host, Susmika Subba. I'm with traditional mask maker Ugyen Tshering, who is popularly known as Aja Ugye. He has been making masks for the past 30 years. Now join with me in welcoming Aja Ugye. དང་པ་ར་ནཱ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། དེ་དང་གཅིག་ཁར་ནཱ་ཕྱག་ལཱ་ག་ཅི་མཛད་དོ་ལགས། ཏེ་ལཱ་འདི་འབད་བ་ཅིན་ང་ར་འབགཔ་གི་ལཱ་ཅིག་འབད་འབད་སྡོད་དོ་ལགས། ཏེ་ནཱ་འབགཔ་བཟོ་ནི་འདི་ནམ་ལས་འགོ་བཙུགས་ཅི་ག་ལགས། ཏེ་འདི་ནང་ག་ཅི་སྦེ་སྤྲོ་བ་སྐྱེས་ག་ལགས། ད་འབགཔ་བཟོ་ནི་སྤྲོ་བ་སྐྱེ་དགོ་མི་གི་ལོ་རྒྱུས་ཆུང་ཀུ་ཅིག་ཞུ་བ་ཅིན་ཏེ་ལཱ་འདི་ང་གིས་ཏེ་ག་ཅི་ལུ་ཏེ་སྤྲོ་བ་སྐྱེས་ཏེ་འབད་ད་ཡི་ལགས། ཏེ་དང་པ་ཅིག་ཏེ་མི་ནགཔ་གི་ལཱ་ལས་འགོ་བཙུགས། མི་ནགཔ་གི་ལཱ་ལས་ཏེ་བཟའ་ནི་འཐུང་ནི་ཅིག་ཏེ་ཨ་ནཱ་ལས་ཐོནམ་མས་ལགས། ཏེ་འབགཔ་བཟོ་ནི་འགོ་བཙུགས་འབདཝ་ད་ཏེ་ང་བཅས་ར་གི་ཏེ་དོ་རུང་སློབ་དཔོན་ཅིག་ཏེ་ཨ་ནཱ་ཁོ་དང་གཅིག་ཁར་འབགཔ་བཟོ། ཁོ་ཧེ་མ་ལས་ཨ་ཙི་སྦྱང་འབད་ནུག་པ། ད་ཨ་ནི་སྦེ་ཁོ་དང་གཅིག་ཁར་སྦྱང་འབད་ཨ་ནེམ་སྦེ་འབདཝ་ད་དེ་ལས་ཏེ་ཡུདཔ་ཅིག་ཁ་ལས་ཏེ་འབགཔ་བཟོ་ནི་འདི་སློབ་དཔོན་ལས་སློབ་ཕྲུག་མཁས་པ་ཡར་སོ་ཡི་ལགས། དེ་ལས་ང་ར་སློབ་དཔོན་ང་ལྟ་སྟེ་ཡ་མཚན་ཨ་ནི་ག་ཅི་ལོ་ཏེ་ཁོ་ཡང་ང་ལྟ་ཉན་ར་མེད། ཡ་ང་སློབ་དཔོན་འབད་དེ་འབད་རུང་ཁྱོད་བཟུམ་ཅིག་ནེ་སེ་སེ་ར་བཟོ་སྟོན་ནི་མེད། ཏེ་ད་ཁྱོད་ཀྱིས་ང་སློབ་དཔོན་ལས་ཁྱོད་ཧ་པས་ཟེར་ཁོ་ཡང་ཉན་ར་འདི་ཨ་ནི་སྦེ་འབད་ཡི་ལགས། ཏེ་ཨ་ནི་སྦེ་འབདཝ་ད་དེ་ལས་ང་གིས་འབགཔ་བཟོ་ནི་འགོ་བཙུགས་ཡི། ཏེ་འབགཔ་འདི་ག་ཅི་སྦེ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ཅིག་ནང་ལུ་ཏེ་རྫོང་ཁག་ག་ཏེ་ལུ་ཡང་འཆམ་གྱི་འབགཔ་དགོ་པས་ལགས། ཏེ་འཆམ་རྐྱབ་དགོཔ་ཅིག་མེན་སྨོ། ང་བཅས་ར་དང་ཕུ་གི་ལམ་ལུགས་སྲོལ་གྱི་འཆམ་འདི་ཚུ་ཏེ་འབགཔ་འདི་ཚུ་ག་བཟུམ་སྦེ་ཏེ་རོགས་ཧེ་མ་ཧེ་མ་གི་མཁས་མཆོག་ཚུ་གིས་ཏེ་འབགཔ་འདི་ཚུ་ག་བཟུམ་སྦེ་བཟོ་བཞག་ནུག་པ་ལགས། ཏེ་ནཱ་འབགཔ་བཟོ་འབགཔ་རྐྱངམ་ཅིག་བཟོཝ་ཨིན་ན་ཡང་ན་ལཱ་ཡང་གཞན་འབདཝ་ཨིན་ན་ལགས། ཏེ་ནཱ་འབགཔ་བཟོ་བའི་སྐབས་ལུ་སྨོ་ད་མ་དངུལ་བཟུམ་སྦེ་ནཱ་ལས་ཏེ་ནཱ་མི་སེར་སྐྱོང་ཚུགས་པས་ག་ལགས། ལགས་སོ་ལགས། ཏེ་ད་ནཱ་ལུ་ཅིག་ཞུ་བ་ཅིན་ཏེ་ད་འབགཔ་བཟོ་མི་འདི་གིས་ཏེ་དང་པ་རང་གི་ཏེ་སྡོད་ས་འདི་ཀྲའུན་ནང་སྦེ་འབདཝ་ད་ཁྱིམ་མི་ཁང་གླ་སྤྲོད་དགོ་པས་སྨོ་ལགས། ཏེ་ཁྱིམ་མི་ཁང་གླ་འདི་སྤྲོད། ཏེ་དེ་ལས་རང་གི་ཏེ་ཕྱི་ནང་དགོ་པའི་གི་ཏེ་ག་ར་ཏེ་དེ་ལས་བརྟེན་ཏེ་སྦེ་ཏེ་བཟའ་འཐུང་སྦེ་ཏེ་ལངམ་མས། ཏེ་དེ་གུ་ལུ་ཏེ་ད་ང་ར་སེམས་ཅན་གྱི་རྒྱབ་སྐྱོར་འབད་ནི་ཨིན་ཟེར་ཁས་བླངས་དམ་བཅའ་ཅིག་ཞུ་སྦེ་འབདཝ་ད་ནཱ་ཡིད་བཞིན་ཆོས་ཅིག་ཞུ་འབདཝ་ད་ཏེ་སེམས་ཅན་གྱི་རྒྱབ་སྐྱོར་འབད་ནི་ཨིན་ཟེར་ཁས་བླངས་དམ་བཅའ་ཅིག་ཞུ་སྟེ་ཡོད་ལགས། ཏེ་བླ་མ་ལུ་ཏེ་བླ་མ་གིས་ཕར་ལས་དམ་བཅའ་ཚུར་གནང་། ང་རང་གིས་ཁས་ཕར་ལེན་འབདཝ་ད་ལུ་ཏེ་བླམ་ལས་ཁ་དར་ཞུ། ཏེ་སེམས་ཅན་རེ་རེ་གཉིས་རེ་ང་རང་གིས་རྒྱབ་སྐྱོར་འབད་ནི་ཟེར་ཁས་བླངས་འབད་འབད་ཡོད་པས། ཏེ་ཨ་ནི་ཚུ་ཡང་ཏེ་ད་ང་རང་གིས་ཁས་བླངས་འབདཝ་བཞིན་དུ་ཏེ་ཁས་བླངས་དུམ་གྲ་རེ་ཏེ་ད་ཚིག་མ་ཉམས་ཅིག་སྒྲུབ་དགོ་ཟེར་མནོ་སྦེ་སྦེ་ཏེ་སེམས་ཅན་རེ་རེ་གཉིས་རེ་ཏེ་ད་ལྟོ་ར་གཉིས་ཀ་ཏེ་ད་གསོ་བྱེད་ནི་གུ་ལྷོདཔ་མས་པ་ལགས་ལ་ལུ་ཅིག། ད་ཨི་ཁ་ལས་ཕར་འབད་བ་ཅིན་ཕགཔ་མས། ཕགཔ་འབད་བ་ཅིན་ཏེ་ཁྲི་ཨིན་ལོ་ལོ་གསར་ཨིན་ལོ་ཉི་ལོ་ཨིན་ལོ་ཟེརཝ་ད་ཨ་ནེམ་ཅིག་ཁར་ལུ་སྤྲེམ་ཨ་ནེམ་ཅིག་ལས་ཕགཔ་ཨ་ནི་བསད་ནི་ཟེར་ཨ་ནི་སྦེ་སྡོདཔ་མས་པ་ལགས། ཏེ་ཨ་ནི་སྦེ་འབདཝ་ད་ཏེ་རང་གི་གནང་བ་དགོ་མི་རང་གི་རང་ལུ་སླབ་བྱིན་མི་ཨ་ནི་ཚུ་གི་གནང་བ་དགོཔ་ཙམ་ཅིག་གིས་ར་ང་རང་གིས་ཏེ་ཕར་འགྱོ་སྦེ་སྦེ་ཏེ་ད་འབདན་ཨ་ནི་ཕགཔ་འདི་བསད་ནི་མེད། ད་ཨིན་ཅི་མིན་ཅི་ཏེ་ཁྱོད་ལུ་དགོཔ་ཏི་རུ་མེད། ད་ཏི་རུ་འདི་ག་དེ་འབད་རུང་ང་རང་གིས་ཏེ་ག་དེ་སྦེ་ཨིན་རུང་ཁྱོད་ཀྱི་ཏི་རུ་འདི་ང་གིས་འབད་གེ། ད་ཕགཔ་འདི་བསད་མ་ད་ཟེར། ཏེ་སེམས་ཅན་རེ་རེ་གཉིས་རེ་ད་ལྟོ་ར་ཚེ་རྫོགས་ནི་གུ་ལྷོདཔ་ད་ང་རང་གིས་ཨ་ནི་སྦེ་ཏེ་སེམས་ཅན་གྱི་རྒྱབ་སྐྱོར་ཆུང་ཀུ་རེ་འབད་ནི་གི་ཏེ་ང་རང་གིས་ལཱ་འབད་མི་འདི་ལས་ཏེ་སྐྱ་གསུམ་སྒོ་རྐྱབ་པའི་གི་སྐྱ་གཅིག་འདི་ང་རང་གིས་ཏེ་ད་ཆོས་གཞན་འབད་བ་ནི་ག་ཏེ་མི་ལྷོད་པས་ལགས། ཏེ་མ་ཎི་བགྱང་མ་མི་ལྷོད་པས། ཨིན་ཅི་མིན་ཅི་ཉིནམ་ད་རེས་ནངས་པ་མེད་པར་ཏེ་ལཱ་འདི་ར་འགོ་བཙུགས་ཏེ་ཞིནམ་ལས་ག་ཏེ་མི་ལྷོད་པས། ད་ང་གིས་ཏེ་སེམས་ཅན་རེ་རེ་གཉིས་རེ་འདི་ཏེ་ད་ང་གིས་རྒྱབ་སྐྱོར་འབད་དགོ་པས་ཟེར་མནོ་སྦེ་སྦེ་ཏེ་ང་རང་གིས་སེམས་ཅན་རེ་རེ་གཉིས་རེ་ཏེ་ད་ལོ་ལྟར་བཞིན་དུ་ཏེ་ཚེ་ཐར་བཏང་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ནཱ་འབགཔ་བཟོཝ་ད་ལུ་ཤིང་ག་དེ་ལག་ལེན་འཐབ་ཨིན་ན་ལགས། དེ་ལས་འབགཔ་ག་དེ་བཟོཝ་ད་ལུ་ལཱ་ཁག་ཤོས་འདུག་ལགས། དེ་ལས་འབགཔ་གཅིག་བཟོཝ་ད་ལུ་དུས་ཚོད་ག་དེམ་ཅིག་འགོརཝ་ཨིན་ན་ལགས། ཤིང་འདི་འབད་བ་ཅིན་ཏེ་ད་ང་བཅས་ཤིང་ས་ཁྲ་གི་རིགས་ཚུ་འདི་ཏེ་པ་ཏྲ་ཀོ་རེ་ལཱ་ཁག་དྲགས་ཨིན་ལགས། ཏེ་དུས་ཡང་མངམ་འགོར། ཏེ་ཤིང་འཇམ་ཤོས་འབད་བ་ཅིན་ཏེ་འཇམ་ཟེར་ཞུ་ནི་མེད། ད་ཨ་ནི་འབདཝ་ད་ཏེ་ང་བཅས་ད་ཐིམ་ཕུག་སྡོད་པ་ཅིན་ཏེ་ནཱ་གི་ཐིམ་ཕུག་གི་ཤིང་ཐིང་ཏོ་འདི་ར་ཏེ་ཁོ་ལུ་ག་ཅི་སྦེ་ཟེར་བ་ཅིན་གེ་རེན་ཊི་ཡོད། ཏེ་ང་བཅས་ཚལ་པའི་ནང་བཀལ་རུང་ག་ཏེ་བཀལ་རུང་འདི་སྤུས་ཡང་མི་རྐྱབ་ལགས། ཏེ་ནཱ་ཐིམ་ཕུག་སྡོདཔ་ད་ཐིམ་ཕུག་གི་ཤིང་འདི་ར་ཨ་ནི་བཟོ་དོ་ཟེར་ཞུ་ནི་ཨིན་ལགས། ཏེ་དེ་ལས་དུས་ཡུན་འདི་འབད་བ་ཅིན་འདི་ཏེ་ཨ་ནི་དུས་ཡུན་འདི་འབད་བ་ཅིན་འབདན་ཏེ་སོ་སོ་སོ་ཡོད་ལགས། ཏེ་སེམས་ཅན་འདི་ཚུ་འབད་བ་ཅིན་འདི་ཏེ་ཉིནམ་གཉིས་གཉིས་གསུམ་གསུམ་ཨ་ནི་བར་ན་ཏེ་བཟོ་ཚུགས་ཟེར་ཞུ་ནི། ཏེ་ཁྲའུ་འདི་ཚུ་འབད་བ་ཅིན་འདི་ཏེ་ཁྲའུ་རྣམ་པ་སྣ་ཚོགས་ཡོད་ལགས། ཏེ་ད་ཡང་ཁྲའུ་འདི་ཏེ་ད་ཉིནམ་ལྔ་དང་དྲུག་འགོར་མི་ཡོད། ཏེ་ལ་ལུ་ཅིག་འདི་ཏེ་ཉིནམ་ཧབ་ཏ་སྦེ་འགོར་འོང་ལགས། ཁྲཝ་འདི་ཚུ་འདི་ཏེ་ཨ་ཙི་ཅིག་ཏེ་ག་ར་ང་བཅས་ར་ཐིག་ཚད་ལྡན་ཏོག་ཏོ་སྦེ་བཟོ་དགོ་པའི་གི་འབགཔ་འདི་ཚུ་ཏེ་ཕར་དང་ཚུར་གཡོ་སྟེ་བཟོ་བར་མི་བཏུབ་པས་ལགས། ཏེ་ག་ར་ཀམ་པུ་ཊར་ཀམ་པ་སི་དང་འཁྲིལ་ཏེ་ཏེ་ཕར་དང་ཚུར་ཚད་དྲང་དྲང་སྦེ་ཏེ་ཕྲང་ཏང་ཏ་སྦེ་བཟོ་བ་ཅིན་ཏེ་ང་བཅས་ར་ལུ་ག་ཅི་སྦེ་ཟེར་བ་ཅིན་ཏེ་རང་ལུ་ཡང་ཏེ་ཉེས་པ་མི་འཁྲི་བས་ལགས། ཏེ་ང་བཅས་ཁྲཝ་འདི་ཚུ་བཟོཝ་ད་ལུ་ང་རང་ལུ་ཉེས་པ་ཅིག་བལྟ་དགོ་ལགས། ག་ཅི་སྦེ་ཟེར་བ་ཅིན་ཁ་གཡོ་མིག་ཏོ་གཡོ་ཨ་ནི་སྦེ་འབད་བ་ཅིན་ཏེ་དེ་ལས་ཏེ་མཆོད་བཤམ་ནང་ལས་ཕར་བཞག། དེ་ལས་སྙན་དར་ཕུལ། དེ་ལས་ཏེ་མཆོདཔ་འདི་ཚུ་ཕུལ། ཨ་ནི་འབདཝ་ད་ལུ་ཏེ་ཁ་གཡོ་དེ་ལས་མིག་ཏོ་གཡོ་སྤྱན་གཡོ་ཨ་ནི་འབད་བ་ཅིན་ཏེ་ང་རང་ལུ་ཉེས་པ་ཡོད་ལགས། ཏེ་ཨ་ནི་ཚུ་ཡང་ཕྲང་ཏང་ཏ་སྦེ་བཟོ་ནེམ་ཕུལ་དགོཔ་མེན་ཏེ་ཕུལ་དགོཔ་འདི་ཏེ་རང་གི་འགན་ཁུར་ཅིག་འབད་ནི་འདི་གིས་ཏེ་ཨ་ནི་ཚུ་གནམ་མེད་ས་མེད་དྲན་པ་བསྟེན་ཏེ་ཏེ་བཟོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ནཱ་འབགཔ་བཟོ་མི་ཅིག་འབདཝ་ལས་ད་འབགཔ་བཟོ་སྟེ་ཅིག་བཞག་ད་མི་བཏུབ་པས་ལགས། ད་ཏེ་ཚོང་འབྲེལ་འཐབ་དགོ་པས་ལགས། ཏེ་ནཱ་ཚོང་འབྲེལ་འདི་ག་དེ་འཐབ་དོ་ལགས། ཏེ་འབགཔ་འདི་ག་ཅི་སྦེ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ཅིག་ནང་ལུ་ཏེ་རྫོང་ཁག་ག་ཏེ་ལུ་ཡང་འཆམ་གྱི་འབགཔ་དགོ་པས་ལགས། ཏེ་འཆམ་རྐྱབ་དགོཔ་ཅིག་མེན་སྨོ། ང་བཅས་ར་དང་ཕུ་གི་ལམ་ལུགས་སྲོལ་གྱི་འཆམ་འདི་ཚུ་ཏེ་འབགཔ་འདི་ཚུ་ག་བཟོ་མི་ཏེ་རོགས་ཧེ་མ་ཧེ་མ་གི་མཁས་མཆོག་ཚུ་གིས་ཏེ་འབགཔ་འདི་ཚུ་ག་བཟོ་མི་བཟོ་བཞག་ནུག་པ་ལགས། ཏེ་ཨ་ནི་ཚུ་ང་བཅས་ཀྱིས་དཔེ་བལྟ་ཡི་བལྟ་ཡི་སྦེ་འབད་བཟོ་ནེམ་སྦེ་འབདཝ་ད་དེ་ལས་ཏེ་ཨོར་ཌར་རྐྱབ་མི་ཐོན་མི་དེ་ལས་རང་གི་ཁྱིམ་ནང་དགོ་མི་གི་འབགཔ་འདི་འདི་ར་འདུག། རྫོང་ཁག་ལུ་དགོ་མི་འདི་འདི་ར་འདུག། ཏེ་དེ་ལས་འདས་པ་ཉི་མ་ང་བཅས་ར་གི་ཨ་ནི་སྒྲོལ་དཀར་ཤིང་གི་དོན་ལས་དགོ་ནི་གི་འདི་འདི་ར་འདུག། ཏེ་ད་འབགཔ་འདི་འདི་ཏེ་རྣམ་པ་སྣ་ཚོགས་ཏེ་ཨ་ནི་རྩ་བ་རྩ་བ་ར་རང་གི་ལཱ་འདི་ཏེ་ཕར་ཕི་ནི་ཤིང་ཡིང་ཐིང་སྦེ་བཟོ་དགོ་པས་པ། ཏེ་ཡིང་ཐིང་སྦེ་བཟོ་འབད་བ་ཅིན་ཨ་ནི་འབགཔ་ཕུད་རྡོག་ཅིག་ག་ཏེ་བཞག་ཚུགས་ན་ལས་ཨ་ནཱ་ལས་ཨོར་ཌར་འདི་ཨ་ནཱ་ལས་འོངམ་མས་པ་ལགས། ཨ་ནི་འབགཔ་འདི་ག་ཏེ་ལས་བཟོ་བཟོཝ་སྨོ་ཟེར། དེ་ལས་ཊེ་ལི་ཕོན་ནམ་བར་ཕར་དང་ཚུར་ལས་ལེན། དེ་ལས་ཏེ་ལཱ་ཁག་སྦེ་ཏེ་ང་བཅས་ཀྱིས་འཚོལ་འགྱོ་མི་དགོ་པས་ལགས། ཏེ་ནཱ་ཀཱས་ཊམ་འདི་ཚུ་གིས་ཏེ་འཚོལ་ཏེ་ཐོན་འོངམ་མས་ལགས། ད་ཨ་ནི་འཚོལ་འོངམ་ད་ལུ་ཏེ་རང་གི་ཁོང་གི་ལཱ་འདི་ཏེ་ཏི་རུ་ཐོབ་ནི་རྐྱངམ་ཅིག་ལུ་མ་བལྟ་བར་ཞིན་ན་ཁོ་གིས་ཏེ་ཁྱིམ་ནང་ལུ་དཔྱང་བཞགཔ་ད་ལུ་ཏེ་ཨ་ནཱ་ལུ་ཏེ་ཡར་ལས་མར་ཤིང་བརྡུང་མཁན་འདི་དཔྱང་བཞག་ནི་མེན། མ་གཞི་ན་ཏེ་ཁོ་ལུ་དཔྱང་བཞགཔ་ད་ལུ་ཁོ་གིས་ཁོ་ལུ་ངལ་རངས་ནི་གི་ལཱ་ཅིག་འབད་དགོ་པས། ཏེ་ཁོ་ངལ་རངས་ནི་གི་ལཱ་ཅིག་འབད་བ་ཅིན་ཏེ་མི་གིས་བལྟ་རུང་འཇའ་ཤིག་ཤིག་ག་ཅི་འབད་རུང་ཏེ་ཧུམ་ཆི་ཆི་ཡོད་པ་ཅིན་ཏེ་དེ་ལས་ཏེ་ག་ར་གིས་ཨ་ནི་འབགཔ་བཟོ་ཐོན་འོང་ལགས། ད་ལས་རིམ་མཇུག་བསྡུ་བའི་ཁར་ལུ་སྨོ་ལགས། ད་ང་བཅས་ནཱ་ལས་རིམ་གཟིགས་ཏེ་བཞུགས་མི་ཚུ་གི་བར་ན་ལས་ད་འབགཔ་བཟོ་ནི་ལུ་སྤྲོ་བ་ཡོད་མི་ཚུ་དང་ད་ང་བཅས་ན་གཞོན་ཚུ་ལུ་ད་བསླབ་བྱ་ཅིག་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ལགས། ལགས་སོ་ལགས། ནཱ་གིས་གསུངས་མི་འདི་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས། དུས་ཚོད་དང་འཁྲིལ་ཏེ་མི་གི་དྲི་བ་ཨིན་མས་ཟེར་ཞུ་ནི་ལགས། ད་རེས་ནངས་པ་ག་ཅི་སྦེ་ཟེར་བ་ཅིན་ན་གཞོན་མང་རབས་ཅིག་ཏེ་ཨ་ནི་སྦེ་ཡར་བཤལ་མར་བཤལ་སྦེ་མཐོངམ་མས། ང་བཅས་ཀྱིས་ཨ་ནི་བལྟཝ་ད་ལུ་ཏེ་ག་ཅི་འབདཝ་སྨོ་ཟེརཝ་ད་ཏེ་གཡོག་མེད་ཏེ་ལཱ་མེད་པར་ཨ་ནི་སྦེ་ཡོད་ཟེར་ཏེ་གསུང་མི་ཡང་ཆདཔ་མས། དེ་ལས་ལཱ་འཚོལ་དོ་ཟེར་སླབ་མི་ཡང་ཆདཔ་མས། ཏེ་ཨ་ནི་སྦེ་འབདཝ་ད་ཏེ་ང་བཅས་ཀྱི་ཕྱི་མི་ན་གཞོན་ཚུ་ལུ་ང་གིས་སླབ་དོ། ཏེ་ཨ་ནི་སྦེ་ལཱ་འཚོལ་དགོཔ་མེད། ལཱ་འདི་ག་ར་ལཱ་ཨིན། དེ་འབདཝ་ད་ལུ་ཏེ་བཟོ་རིག་13་ཟེར་མི་འདི་ལཱ་འདི་ང་བཅས་ཀྱི་འབྲུག་ལུ་ཏེ་མང་ཤོས་ཅིག་ཏེ་ཨ་ནི་དགོ་མི་ཅ་ལ་ཅིག་ཨིན། ཏེ་ཨ་ནི་ནང་ཁྱེད་ཀྱིས་སྤྲོ་བ་བསྟེན་པ་ཅིན་ཁྱེད་ལཱ་འཇམ་ཏོང་ཏོ་ཐོབ་ཟེར། ང་བཅས་པྲའི་ཝེཊ་གི་ཡོད་གཞུང་གི་ཡོད། ཨ་ནི་བཟོ་རིག་13་ནང་འཛུལ་ད་སྨ་རེ་ཨ་ལོ་ཟེར་ང་གིས་བསླབ་བྱ་ཨ་ནི་སྦེ་ར་བྱིན་དོ། ཏེ་ང་ར་གིས་ཨ་ནི་ང་ར་གདོང་ཁྱིམ་འདི་འོང་མི་ཚུ་ཏེ་ཁོང་ལུ་ང་ར་གིས་ཤེས་ཤེསཔ་མཐོང་མཐོངམ་འདི་ཁོང་ལུ་སྟོན་བྱིན་ཏེ་ད་ལྟོ་ཨ་ལུ་མང་རབས་ཅིག་ར་ཏེ་ཁོང་ར་གིས་ཁོང་ར་རང་འགྲོ་སྦེ་ཡོད་ལགས། ཏེ་ཨ་ནི་ལཱ་འབད་ཚར་དོ་ད་ལྟོ། ཏེ་ཨ་ནི་ཚུ་ལུ་བལྟ་འབདཝ་ད་འདི་ཏེ་ད་ཁོང་གིས་ད་ལྟོ་དྲན་པ་ཚོརཝ་མས་པ། ཁོང་གིས་དྲན་པ་ཚོར་སྦེ་ང་ལུ་ལན་སླབ་ནི་འདུག། ཨའོ་འདི་ག་ང་བཅས་ཨ་ནི་བཟུམ་ཏེ་ནཱ་སློབ་དཔོན་གྱིས་ཨ་ནི་བཟུམ་ཅིག་སྟོན་མ་ཤེས་པ་ཅིན་ད་རེས་ནངས་པ་ང་བཅས་ཏེ་དཀའཝ་སྤྱད་ཨ་ནི་སྦེ་སྡོད་སྡོདཔ་འོང་། ཏེ་ད་ཨ་ནི་བཟུམ་ཅིག་སྟོན་བྱིན་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ད་རེས་ནངས་པ་ཁོང་གིས་ཨ་ནི་སླབ་ནི་འདུག་པ་ལགས། ད་ཨ་ནི་སྦེ་འབདཝ་ད་ད་ནཱ་ང་བཅས་ན་གཞོན་མང་རབས་ཅིག་བཤལ་ཏེ་ཨ་ནི་མཐོངམ་མས། ད་ཨ་ནི་སྦེ་བཤལ་མ་སྡོད་པར་ནཱ་ལཱ་ལྷམ་ཕུད་རྡོག་ཅིག་བཟོ་རིག་གི་ལཱ་ལྷམ་ཕུད་རྡོག་ཅིག་ཤེས་པ་གིས་ར་བཏུབ་ལགས། ཡང་ན་ཏེ་ཚོན་གྱི་ལཱ་ཅིག་ཡང་ན་ཏེ་པ་ཏྲའི་ལཱ་ཅིག་ཡང་ན་འབགཔ་གི་ལཱ་ཅིག་ཡང་ན་ཚེམ་དྲུབ་ཅིག་ཡང་ན་ཚེམ་རྐྱབ་ནི་ཅིག་ཏེ་ག་ར་བཟོ་རིག་ནང་ལུ་ཡོད་ལགས། ཏེ་ཨ་ནི་ག་ར་སྦྱིན་བཟོ་གི་ལཱ་འབད་དགོ་རུང་བཟོ་རིག་ནང་ཡོད། ཏེ་ཨ་ནི་ནང་འཛུལ་སོང་པ་ཅིན་ཀ་ལཱ་སི་15་ལྟ་རུང་ལྟ་10་རུང་ལྟ་རུང་ལྟ་ཨ་ནི་ཀ་ལཱ་སི་ལྟ་ཚར་ཡི་ཟེར་ཨ་ནི་སྦེ་བཤད་དེ་མེན། ཨ་ནི་ནང་འཛུལ་བ་ཅིན་ཁྱད་མེད་ལགས། དང་ང་བཅས་ར་ཡོན་ཏན་ནང་ན་ཐོབ་ཅི། ཕྱི་གི་ཡོན་ཏན་འདི་ཡར་ཡར་ལས་ཐོབ་ལགས། ཏེ་ཨ་ནི་ནང་ལས་ཐོབ་པའི་སྒང་ལས་ཏེ་ད་རུང་ཏེ་ལོག་ཐབས་སུ་ཐབས་ཨིན་ན། ཏེ་ད་ད་རེས་ནངས་པ་ཡོད་ན་གཞོན་ཚུ་བཤལ་ཏེ་སྡོད་མ་ད་པར་ཏེ་ང་བཅས་ཀྱིས་འབད་མི་ལཱ་འདི་ཝའི་འདི་ལུ་ཅིག་ཅིག་ཡོདཔ་འདྲས་སྨ་རེ་ཟེར་རང་གིས་སླབ་མི་བློ་འདི་སེམས་ཁར་བཞག་སྦེ་ཏེ་ང་བཅས་ཀྱིས་ཞུ་མི་བློ་འདི་སེམས་ཁར་བཞག་སྦེ་འབད་བ་ཅིན་ཏེ་འདི་ལུ་བཅུད་ཡོད་ར་ཡོད་ཟེར་ཞུ་ནི་ལགས། རང་མགོ་རང་འདྲོངས་སྦེ་སྡོད་ཚུགས། ཕམ་གི་སྐྱིད་སྡུག་བལྟ་ཚུགས། ཏེ་རང་གིས་རང་འདྲོངས་སྦེ་སྡོད་ཚུགས་ཟེར་ཞུ་ནི་ཨིན། ལགས་སོ་ལགས། ད་རིས་འདི་ནང་དུས་ཚོད་མེད་དེ་འབད་རུང་དུས་ཚོད་བཏོན་འདི་ནང་བཅའ་མར་གཏོགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། And to all our viewers, thank you for joining me in this episode of Face to Face. Don't forget to like, share, and follow our page. Till then, see you next time.